ལགས་སོ། ད་དྲི་བ་བཞི་པ་གི་ཐད་ཁར་འགྱོ་ཅིག་འབད་བ་ཅིན་དགྲ་མེད་རྩེ་ལྔ་ཚང་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་དེ་བཀོད་ད་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་རིས་ན་ཧིང་གཞེས་ཧིང་སྐོར་ཆ་ལས་ར་ཨ་ནི་ཕྱི་གི་རྒྱལ་ཁབ་ནང་ལས་ང་བཅས་ར་འབྲུག་པའི་གི་ཕྱག་ལཱ་གནང་བཞུགས་མི་འདི་ཚུ་གིས་འབྲུག་རྒྱལ་ཁབ་ནང་ལུ་ཕྱི་གི་དངུལ་འདི་ཚུ་ནཱ་གནངམ་ད་ལུ་ཏེ་ཁོང་ལུ་ཡང་ཁེ་ཕན་ཡོདཔ་ཅིག་སྦེ་ཏེ་བརྒྱ་ཆ་2་ཏེ་ཁོང་གི་སྐྱེད་བཟུམ་ཅིག་སྦེ་ཏེ་གནང་གི་སྲོལ་འདི་གཞི་བཙུགས་ནུག་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ཁེ་ཕན་འདི་སྦོམ་མེད་པ་ལས་བརྟེན་ཏེ་གོ་དོ་བཟུམ་འབད་བ་ཅིན་ང་བཅས་ར་འབྲུག་པའི་མི་ཆ་ཁྱབ་ཀྱིས་ཏེ་མ་དངུལ་འདི་འབྲུག་རྒྱལ་ཁབ་ནང་བཏང་ནི་མེན་པར་ཞིན་ན་ཏེ་ཕྱིའི་རྒྱལ་ཁབ་ནང་ལུ་ར་རོགས་གཞི་བཙུགས་འབད་དེ་གིས་སྦེ་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་ཁེབ་ས་སྦོམ་གོ་སྐབས་འདུག་ཟེར་ཏེ་ཕར་ལུ་ར་གནང་དོ་ཡོད་དོ་མས་ལགས། ཏེ་ཨ་ནི་འབདཝ་ལས་བརྟེན་ད་རེས་ནངས་པ་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་ད་ཟླ་ངོ་དྲུག་དེ་ཅིག་གི་དོན་ལས་སྦེ་བརྒྱ་ཆ་10་དེ་ཅིག་ཁེ་ཕན་ཡོདཔ་སྦེ་ཏེ་བཟོ་གནང་ནུག་ཟེར་ཞུ་ནི་ལགས། དང་པ་འདི་ཨིན་མས་ལགས། ཏེ་འདི་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ད་ཅི་ནཱ་སྒྲིག་གཞི་གི་ནང་ལུ་ཐོན་ཏེ་ཏེ་ང་བཅས་ར་གི་ཕྱི་གི་མ་དངུལ་གྱི་གསོག་འཇོག་འདི་ཚུ་ཡང་ཏེ་མར་འབབ་སྟེ་ར་འགྱོ་དོ་ཟེར། ཏེ་འགྱོ་དགོ་མི་འདི་ཏེ་ལྟ་བཤལ་འདི་ཉུང་སུ་ཅིག་ལས་འོང་ནི་མེད། ཏེ་ད་ལྟོ་ང་བཅས་ར་གི་འབྲུག་པའི་མི་ཕྱི་ཁ་ལས་བཞུགས་མི་འདི་ཚུ་ནང་ན་བཏང་ནི་མེད་པའི་སྒང་ལས་ཏེ་ད་ཨ་ནི་འབབ་འགྱོ་དོ་ཨིན་མས་པ་ལགས། ད་འདི་གཞན་ཨ་ནི་འདི་གནམ་མེད་ས་མེད་སྒྲིང་སྒྲིང་མ་འགྱོ་ཚུན་ཚོད་ལུ་ད་ཟླ་ངོ་དྲུག་གི་ནང་ན་འདི་ག་དེམ་ཅིག་བཏང་འོང་ག་ཞུ་ནི་ཡང་མེད། ཏེ་ལ་ལུ་འདི་ནཱ་ལས་འགྱོ་ཚར་བ་ཅིན་མར་ལྷོདཔ་ད་དཔེ་ཆ་ལྟ་སྟེ་ཡོད་ཟེར་ལཱ་ཡང་འབད་ནི་གི་གོ་སྐབས་མི་ཐོབ་པས་ཟེར་མས་པ་ལགས། ཏེ་ལོ་གཉིས་དེ་ཅིག་གི་རྒྱབ་ལས་ལཱ་འབད་ཚར་ཞིནམ་ལས་རྐྱངམ་ཅིག་རོགས་ཏེ་མར་ཆོས་ལྟ་ཞིནམ་ལས་རྐྱངམ་ཅིག་ལཱ་འབད་ནི་གོ་སྐབས་ཐོབ་པའི་སྒང་ལས་ཏེ་མ་དངུལ་འདི་ཚུ་ཡང་བཏང་ནི་གི་ཏེ་དེ་སྦེ་ཡོད་དོ་རེད་ལགས། ད་ཨ་ནི་འབདཝ་ད་དང་པ་ཏེ་འདི་ད་ཟླ་ངོ་དྲུག་དེ་ཅིག་གི་མེན་པར་ཏེ་ད་ཨ་ནི་ཕྱི་གི་གསོག་འཇོག་གི་མ་དངུལ་འདི་ལེགས་ཤོམ་མ་འགྱོ་ཚུན་ཚོད་ལུ་བཞག་པ་ཅིན་ཏེ་ལེགས་ཤོམ་འོང་ནི་མས། འདི་ཚུ་མ་བཞག་པས་ཏེ་ག་དེ་སྦེ་ཨིན་ན་ཟེར། ལྷག་པར་དུ་ཏེ་ཕྱི་གི་ང་བཅས་ར་འབྲུག་པའི་གི་མི་འདི་ཆ་ཁྱབ་ཀྱིས་ཕྱི་དངུལ་གྱི་མ་དངུལ་འདི་ཚུ་ཏེ་མ་པ་ཕྱི་གི་མ་དངུལ་གཞི་བཙུགས་ཟེར་FDI འདི་རོགས་ཕྱི་གི་མི་གིས་སྦེ་བཙུགས་དགོ་ནི་མས་འབྲུག་རྒྱལ་ཁབ་ནང་། ཨིན་དེ་འབད་རུང་ར་ཏེ་ཌོ་ལར་དང་འདི་ཚུ་ང་བཅས་ར་འབྲུག་པའི་མི་གིས་ཕར་ཕྱི་ཁ་ལུ་བཟོ་སྟེ་ཡོད་པ་ཅིན་ཁོང་ལུ་ཡང་ཨ་ནི་བཟུམ་ཅིག་ནཱ་ལུ་ཏེ་མ་རྩ་གཞི་བཙུགས་འབད་ནི་གི་གོ་སྐབས་ཅིག་ཡང་གནང་སྦེ་འབད་བ་ཅིན་ཏེ་ག་དེ་སྦེ་འཚམས་ག་ཟེར། ཏེ་མ་རྩ་གཞི་བཙུགས་ཏེ་ཁོང་མི་གཅིག་དང་གཉིས་ཀྱིས་འབད་མ་ཚུགས་ཏེ་འབད་རུང་ག་ར་རུབ་ཞིནམ་ལས་འབད་དོ་རུང་ཏེ་ནཱ་ལུ་ཚོང་ལཱ་འབད་རུང་འཕྲུལ་ཁང་འབད་རུང་ག་ཅི་ར་འབད་དེ་འབད་རུང་གཞི་བཙུགས་ནི་གི་གོ་སྐབས་རེ་གནང་འབད་བ་ཅིན་ཏེ་ཁོང་ལུ་ཏེ་གོ་སྐབས་ཅིག་ཏེ་སེམས་ཤུགས་ཏེ་ཐོབ་ནི་འདུག་ཟེར་ཞུ་ནི་ལགས། ཏེ་གཙོ་བོ་ར་མ་པ་ཨ་ནི་ཟླ་ངོ་དྲུག་དེ་ཅིག་གི་ལས་ཁེ་ཕན་འདི་མི་ཐོབ་ནི་མས། ཏེ་འདི་གི་རྒྱབ་ལས་འདི་མེད་ཟེར་ཨིན་མས་ལགས། ཏེ་དེ་འབདཝ་ད་ང་བཅས་ར་ཁ་ཐུག་ལས་འབད་བ་ཅིན་ད་ལྟོ་ཨ་ནི་ཕྱི་གི་དངུལ་གྱི་གསོག་འཇོག་འདི་ལེགས་ཤོམ་མ་འགྱོ་ཚུན་ཚོད་འདི་ད་ཨ་ནི་ཁེ་ཕན་འདི་ཏེ་མ་པ་ད་རེས་ད་བརྒྱ་ཆ་10་གནང་ནི་འདི་གིས་འདི་ཏེ་ཁེ་ཕན་ཧེ་མ་གཉིས་དང་ཕྱདཔ་ད་འདི་གནམ་མེད་ས་མེད་ཀྱི་ཁེ་ཕན་འདུག་ལགས། དེ་བ་གཞན་དེ་ཅིག་ཏེ་དེ་བ་ལྷགཔ་ཅིག་སྦེ་ར་སྤྲོད་དགོཔ་འདུག་ཟེར་ཞུ་ནི་ལགས། ཏེ་ཟླ་ངོ་དྲུག་ར་ཨིན་མས་ལགས། ཏེ་དྲུག་གི་ནང་ན་འདི་ག་ར་འོང་མི་ནི་ནཱ་ལུ་གཏམ་ཡང་མི་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ། དེ་གི་ལན་ཅིག་བློན་ཆེན་གྱི་ཧོངས་ལས་ཕུལ་དགོ་ནི་མས་ལགས། ལགས། མ་པ་ང་བཅས་རྒྱལ་ཁབ་ཆུང་ཚོང་འདི་ག་ར་ནང་འདྲེན་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ད་མི་སྡེ་སྐྱོང་དགོཔ་ཅིག་འབད་ནི་འདི་གིས་ཏེ་ད་ཕྱིའི་མ་རྩ་གསོག་འཇོག་འདི་ཨ་ཙི་ལཱ་ཁག་འབད་དོ་ཟེར། རྒྱལ་ཁབ་གཞན་མི་ལས་གཅིག་ཁར་ཚོང་རྐྱབ་དགོ་པ་ཅིན་རྒྱལ་ཁབ་ཨ་ནི་ཚོང་རྐྱབ་མི་རྒྱལ་ཁབ་འདི་དང་གཅིག་ཁར་ལུ་ཏེ་ཚོང་རྐྱབ་བཏུབ་པའི་གི་ཏི་རུ་ཅིག་དགོ་པས་ལགས། ཏེ་ང་བཅས་འབྲུག་པའི་ཏི་རུ་འདི་གིས་འབྲུག་ནང་འཁོད་མ་གཏོགས་ག་ཏེ་འགྱོ་མི་བཏུབ་པས། འབྲུག་པའི་ཏི་རུ་གིས་ཚོང་རྒྱལ་ཁོངས་ལུ་རྐྱབ་མི་འདི་ཏེ་ལམ་ལུགས་དང་ཐོབ་ཐང་གི་ཧོངས་ལས་འབད་བ་ཅིན་ནི་མི་ཐོབ་ལགས། ཨིན་རུང་སྟབས་བདེ་ཏོག་གིས་སྦེ་ཁོང་ར་ཚོང་པ་གི་བར་ན་ཨ་ཙི་རེ་རྐྱབ་དོ་ཡོདཔ་འོང་ནི་མས། ད་ཨ་ནི་འབདཝ་ད་རྒྱལ་ཁོངས་ལུ་ར་ང་བཅས་འབྲུག་པའི་ཏི་རུ་ཐེར་འབུམ་དྲུག་ལྷགཔ་ཅིག་མར་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁོང་གིས་ཏེ་ང་བཅས་ཀྱི་ཚོང་ཉོ་མི་གིས་མར་སྤྲོད། ཏེ་མར་ལས་ལེན་མི་འདི་ཚུ་གིས་སྔོན་མ་སྟབས་མ་བདེཝ་ག་ནི་ཡང་མེད་པར་ཏེ་ད་ཏི་རུ་སོ་སོ་ནི་འདི་གིས་སྦེ་ལེན་ཚར། ད་ད་རེས་ལོག་སྟེ་འབྲུག་པའི་ཏི་རུ་ཡར་ལེན། ཏི་རུ་ཁོང་རའི་རྒྱལ་ཁབ་ཀྱི་ཏི་རུ་མར་སྤྲོད་གེ་ཟེརཝ་ད་ལུ་ཁོང་རའི་མར་ལས་ཀྱི་ཁྲིམས་ཀྱི་སྟབས་མ་བདེཝ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོང་ར་མར་ལུ་ཚོང་རྐྱབ་ད་མི་གིས་འབྲུག་པའི་ཏི་རུ་ས་ཡ་ས་ཡ་སྦེ་ལག་པར་བསགས་བཞག་མི་འདི་ཚུ་ཁྱོད་ལག་པར་ཏི་རུ་འདི་ག་དེ་སྦེ་ལྷོད་ཅི་ཟེར་གྱི་ཁུངས་བསྒྲག་དགོ་ཟེར་ག་ལས་ཏེ་ཁོང་ར་ལ་ལུ་གིས་བསྒྲག་མ་ཚུགས་དོ་ཡོདཔ་མས། ད་ཨ་ནི་འབད་ནི་འདི་སྟབས་མ་བདེཝ་དེ་སྦེ་ཐོན་ཏེ་འདུག་ཟེར་ཞུ་ནི་མས། སྤྱིར་བཏང་གི་ད་གནས་ཚུལ་བཟུམ་ཅིག་སྦེ་ཞུ་ཡི་ལགས། ཏེ་ཕྱིའི་མ་རྩ་འདི་ང་བཅས་ར་ད་ཀོན་ཝར་ཊི་བཱལ་ཀ་རེན་སི་གི་ད་མ་ཧེ་འདི་ཉུང་སུ་ཉུང་སུ་འགྱོ་མི་འདི་ཕྱི་བཏང་དགོཔ་མང་སུ་སྦེ་ནང་འོང་ནི་འདི་ཉུང་སུ་འགྱོ་ནི་འདི་གིས་ཏེ་དེ་སྦེ་འགྱོཝ་ཨིན་མས་ཟེར་ཏེ་ག་ར་གིས་མཁྱེན་མས་ལགས། ད་ཨ་ནི་འབད་ནི་འདི་གིས་གནས་སྐབས་གཞན་མི་ཡོད་པའི་ནང་ལས་གཅིག་འདི་ད་ལྟོ་དྲི་བ་བཀོད་མི་གིས་ཏེ་ད་དྲི་བ་བཀོད་དོ་བཟུམ་སྦེ་ར་ང་བཅས་ར་འབྲུག་པའི་མི་སེར་ཕྱི་ལས་ཕར་སྡོད་མི་ལཱ་འབད་སྡོད་མི་རུང་འདྲ། དཔེ་ཆ་ལྟ་སྡོད་མི་རུང་འདྲ། ཏེ་རང་གི་བཟའ་ཚང་ཕར་ལས་ཕར་སྐྱོང་སྡོད་ནི་འདི་གིས་ཕར་སྡོད་མི་རུང་འདྲ། བཟའ་ཚང་ཕྱེད་ཀ་ཕམ་སྤུན་ཆ་ནཱ་ཡོད་ནི་འདི་གིས་སྦེ་ཁོང་ལུ་ཏེ་མ་རྩ་འགྲོ་སོང་རེ་བཀལ་སྦེ་འབདཝ་ད་ཏེ་སྔོན་མ་འབད་བ་ཅིན་ཏེ་ད་གཞུང་འབྲེལ་གྱི་རྒྱལ་སྤྱི་ནང་ཐོབ་མི་འདི་ར་ཨིན་ལགས། ཨ་མི་རི་ཀན་གྱི་ཌོ་ལར་གཅིག་བཀལ་བ་ཅིན་ཏེ་རྒྱལ་སྤྱི་ནང་གི་ཏེ་ང་བཅས་ཀྱི་འབྲུག་པའི་ཏི་རུ་ག་དེམ་ཅིག་ཐོབ་པས་ཨ་ནེམ་ཅིག་ར་ཨིན། 2001ལས་ཁོང་གིས་འབྲུག་དངུལ་ལས་དབང་འཛིན་གྱིས་སྦེ་ཨ་ཙི་ཙི་ཁོང་ལུ་ཆ་རོགས་ཅིག་འབད་ཚུགས་པ་ཅིན་ཟེར་བརྒྱ་ཆ་ལས་1བྱིན་ནུག། ཏེ་ན་ཧིང་གཞེས་ཧིང་ཅིག་ལས་ཨ་ནི་1འདི་ཡར་སེང་སྟེ་བརྒྱ་ཆ་ལས་2བཟོ་ནུག་ལགས། བཟོ་སྟེ་གིས་འབད་རུང་གནམ་མེད་ས་མེད་མ་ཕན་ག་ཟེར་བ་ཅིན་ཕན་དོ་བཟུམ་ཅིག་འགྱོ་ནུག། ཏེ་ཕན་མི་འདི་ག་ཅི་སྦེ་ཟེར་བ་ཅིན་འདས་པའི་གི་ལོ་དྲུག་དེ་ཅིག་ནང་ལུ་ཏེ་ཕྱི་འབྲུག་པའི་མི་གིས་ང་བཅས་ནང་ལུ་མ་རྩ་བཏང་བཏངམ་གི་ཡོདཔ་ཅིག་ཧ་ལམ་ཌོ་ལར་ས་ཡ་460དེ་ཅིག་འོང་ནུག་ཟེར་ཞུ་ནི་སྦེ་ཨིན་ལགས། ས་ཡ་460དེ་ཅིག་འོང་ནུག། མ་པ་རྒྱལ་ཁབ་གཞན་མི་གི་གྱངས་ཁ་དང་ཅིག་འབད་བ་ཅིན་གནམ་མེད་ས་མེད་ག་ནི་ཡང་མེན་མས་ལགས། ང་བཅས་རའི་རྒྱལ་ཁབ་ཀྱི་ཏེ་ད་དཔལ་འབྱོར་གྱི་ཤུགས་ཚད་འདི་ར་ཉུང་ནི་འདི་གིས་ཧ་ལམ་བརྒྱ་ཆ་ལས་4ལྷགཔ་ཅིག་ཏེ་འོང་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན། ཨིན་རུང་གཞུང་གི་སྲིད་བྱུས་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་རེ་མི་ཊེནསི་ལུ་རྒྱལ་ཁབ་འབྲུག་པའི་མི་ཕྱི་སྡོད་མི་ལས་ནང་ན་བཏང་མི་གི་ཏི་རུ་ལུ་འབབ་ཁུངས་ལུ་གཞི་བཞག་སྟེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་སྐྱོང་དགོ་ཟེར་མི་འདི་ཏེ་ང་བཅས་ཀྱི་གཞི་རྩ་དེ་ལུ་བཞག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ཏེ་དུམ་གྲ་ཅིག་ཨིན་རུང་ཕན་མས་ཟེར་འབད་ནི་འདི་གིས་ཏེ་ཁོང་ཆ་ཁྱབ་ལུ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་སྦེ། ད་རེས་དུམ་གྲ་ཅིག་ཡར་སེང་བྱིན་དགོ་མི་འདི་ཏེ་མ་པ་དྲི་བ་བཀོད་མི་གི་ནང་ལུ་བཅུད་དུམ་གྲ་ཅིག་ཐོན་དོ་བཟུམ་ཅིག་སྦེ། ཏེ་ཚོང་མ་རྐྱབ་རྩིས་རྐྱབ་ཟེར་ང་ལས་མི་སེར་ག་ར་གིས་རུང་རྩིས་ཅིག་རྐྱབ་མཐོངམ་མས་ལགས། ད་ར་ང་ར་དཔེ་ཅིག་ག་ཅི་ལུ་བཞག་ཅི་ཟེར་བ་ཅིན་རང་གི་རྐངམ་བཙུགས་མི་ལྷམ་འདི་བཟུམ་སྦེ་མས། ལྷམ་གྱི་རྟིངམ་འདི་གཟེབ་མས་པ་ལགས། གཟེབ་དང་འདྲན་འདྲ་སྦེ་གཟེབ་མི་བཏུབ་པས་ལགས། གཟུགས་ཀྱི་ལྗིད་ག་ཅི་ས་ལྷམ་གྱི་རྟིངམ་འདི་མང་སུ་གཟེབ་མས། ད་རེས་ཆར་ཆུ་འབབ་པའི་དུས་ཚོད་ནང་ལུ་ཆར་ཆུ་རེ་འབབ་ཆུ་རེ་སྦོམ་སྦེ་ཐོན་མཐོང་པ་ཅིན་ཨ་ནི་ཆུ་འདི་ག་ཏེ་ཧོང་ལས་མར་མང་སུ་འགྱོཝ་མས་ཟེརཝ་ད་ལུ་ས་ཁར་གཟར་ས་ལས་མར་མང་སུ་ཡར་འགྱོཝ་མས། ས་ཁར་འཇམ་ས་ལས་མར་མང་སུ་ཐོན་ཡར་འགྱོཝ་མས་ལགས། ད་ཨ་ནི་འབད་ནི་འདི་གིས་ཚོང་མ་རྐྱབ་རྩིས་རྐྱབ་ཟེར་ལོ་རེ་འབྲུག་པའི་མི་འདི་ཚུ་གིས་ཤེས་པས་ལགས། ཁོང་ར་ཏི་རུ་དུམ་གྲ་ཅིག་ནཱ་བཏངམ་ད་ལུ་ཁེ་ཕན་མང་ཤོས་མང་ཤོས་ག་ཏེ་ལས་ཐོབ་པས་ག་འདི་ཁོང་ར་གིས་ཤེས་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཏི་རུ་ང་བཅས་རྒྱལ་ཁབ་ནང་ལུ་དངུལ་ལས་དབང་འཛིན་གྱི་ཕྱག་འཇུག་སྟེ་གིས་སྦེ་རྒྱལ་ཁབ་ནང་མོང་སྟེ་འབད་རུང་ར་ཁོང་གི་ཏི་རུ་འདི་གིས་སྦེ་ང་བཅས་ཚོང་ནང་འདྲེན་ལུ་ཕན་ཏེ་འདི་ཡོད་ལགས། ལ་ལུ་གིས་བེང་ཀོག་ལས་ཚོང་རྐྱབ་མི་འདི་ཚུ་གིས་ང་བཅས་ཨོསི་ཊྲེ་ལི་ཡ་བཞུགས་མི་ཆ་རོགས་ཚུ་གིས་ཏི་རུ་བེང་ཀོག་བཏང་བེང་ཀོག་ལས་ཚོང་འབད་འོངམ་མས་ལགས། ལ་ལུ་ཨོསི་ཊྲེ་ལི་ཡ་བཞུགས་མི་འདི་ཚུ་གིས་ཏི་རུ་མ་དངུལ་ཇའི་གོང་འགྱོ་ཇའི་གོང་གིས་ཚོང་འབད་ནཱ་ཐོནམ་མས། ད་ཨ་ནི་སྦེ་ཨིན་རུང་ར་རྩིས་བཞག་ནི་ཅིག་ཨིན་རུང་ཡང་སྟབས་བདེ། ང་བཅས་ཀྱི་ཕྱིའི་མ་རྩ་གི་གསོག་འཇོག་ལུ་ཡང་ཕན་ནི་མས་ཟེར་འབད་ནི་འདི་གིས་ད་རེས་དངུལ་ལས་དབང་འཛིན་གྱིས་སྦེ་ང་བཅས་གཞུང་དང་གཅིག་ཁར་ཟུང་འབྲེལ་གནང་སྟེ་གིས་སྦེ་དངུལ་ལས་དབང་འཛིན་ལུ་དངུལ་ཁང་ནང་བཏང་པ་ཅིན་བརྒྱ་ཆ་ལས་10ཚུན་ཚོད་ཏེ་ཁྱེད་ལུ་ཁེ་ཕན་ཐོབ་སྦེ་བཟོ་ཡི་ཟེར། 10%ཚུན་ཚོད་བཟོ་ཡི་ཟེརཝ་ད་ལུ་ཏེ་འཛམ་གླིང་ནང་ལུ་དེ་སྦེ་གནང་གནངམ་ག་ཏེ་མེད་ལགས། ད་རེས་ང་བཅས་ཕྱིའི་མ་རྩ་ཁག་ཆེ་ཟེར་འབད་ནི་གནང་གནངམ་མེད། ཏེ་དུས་ཚོད་ཅིག་ཁར་འདི་མ་བཞག་རུང་ཡང་སྟབས་མི་བདེ་ལགས། དུས་ཚོད་ཅིག་འདི་བཀག་ར་བཀག་དགོ། ག་ཅི་སྨོ་ཟེར་བ་ཅིན་ཏེ་སྤྱིར་བཏང་གི་ལྟ་བུ་ན་བུ་ཚེ་གཅིག་ལུས་གཅིག་ཐོབ་པའི་གི་གོ་སྐབས་མེད་ལགས། ཨ་ནི་འབད་ནི་ད་རེས་ཁོང་གིས་ཟླ་ངོ་6གི་རིང་ལུ་ཟེར་དབྱིན་ཟླ་12རྫོགས་རྫོགས་ཟེར་མས། ད་དབྱིན་ཟླ་12བྱིན་པའི་ངང་ལས་མ་པ་ལས་ར་མི་ཐོབ་ཟེར་འདི་མེན་ལགས། དབྱིན་ཟླ་12བྱིན་ཚུན་ཚོད་ཀྱི་ནང་གནས་སྟངས་བལྟ་སྟེ་གིས་སྦེ་ཡར་འགྱོ་འོང་ཟེར་ཞུ་ནི་སྦེ། དབྱིན་ཟླ་12ཚུན་ཚོད་དོ་རུང་ཕྱིའི་གི་ད་ཅི་ང་གིས་དཔེ་ཞུ་དོ་བཟུམ་སྦེ་ལྷམ་ཟེ་ཐང་བཟུམ་སྦེ་ལྷམ་འདི་མང་སུ་ཅིག་གཡས་གཡོན་སོ་སོ་ལས་ཕར་ཟེ་ཡར་སོང་པ་ཅིན་བརྒྱ་ཆ་10ལས་ཡར་འཛེག་ནི་གི་གོ་སྐབས་ཡང་ཡོད་ལགས། བརྒྱ་ཆ་10འདི་གིས་ཕན་གནམ་མེད་ས་མེད་མ་ཐོགས་པ་ཅིན་10ཚུན་ཚོད་བྱིན་ཏེ་གིས་ཕན་མ་ཐོགས་པ་ཅིན་འདི་ག་ཅི་སྦེ་འཕྲོ་མཐུད་ནི་ཨིན་ཟེར། ད་ཨ་ནི་བཟུམ་འབད་ནི་འདི་གིས་ད་རེས་ཏེ་ཟླ་ངོ་6གི་རིང་ལུ་དབྱིན་ཟླ་12ཚུན་ཚོད་ཟེར་བཞག་ད་པ་གིས་འདི་དེ་གིས་ག་ལུ་ཡང་མི་གནོད་ལགས། ཏེ་ད་རེས་ཕྱག་ལུ་ཏི་རུ་མེད་ནཱ་གཏང་དགོ་མནོ་སྟེ་ཡོད་མི་འདི་ཚུ་ཐུགས་ཚ་གྱང་མ་བཞེས་ཟེར་ཞུ་ནི་སྦེ། དབྱིན་ཟླ་12མ་རྫོགསཔ་ཅིག་ལས་ར་དོ་རུང་ཏེ་སྲིད་བྱུས་འདི་ཞིབ་དཔྱད་ཅིག་རྐྱབ་སྦེ་སྦེ་ཕར་འགྱངས་འབད་འོང་། ཕར་འགྱངས་འབདཝ་ད་ལུ་ཡང་ལོ་10ཁལ་གཅིག་གི་ཕར་འགྱངས་འདི་མི་འབད་ལགས། ལོ་གཅིག་འབད་འོང་ག་གཉིས་འབད་འོང་ག་གི་གསུང་གྲོས་ཅིག་གནང་སྦེ་དོ་རུང་ཕར་འགྱངས་འབད་འོང་། བརྒྱ་ཆ་ལས་10ཕུལ་ན་12ཕུལ་ན་15ཕུལ་ན་འདི་ནཱ་ལས་ཕར་ཟླ་ངོ་དྲུག་བདུན་ཅིག་གི་གནས་སྟངས་བལྟ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ལགས།